ལགས་སོ། ཏེ་རྒྱལ་ཡོངས་ཚོགས་སྡེ་གི་དོན་ལས་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་དངོས་མཐོང་གི་དྲི་ལན་གྱི་ལས་རིམ་འདི་ཏེ་ཕུལ་ཏེ་གཅིག་ཁར་ལུ་ཏེ་བསམ་དོགས་པའི་ངེའི་ཁ་ཐུག་ལས་ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཀྱི་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཕུལ་བཞིན་དུ་ཏེ་ད་རེས་རྒྱང་བསྒྲགས་ཁང་ནང་ལུ་གང་འོང་སྟེ་གི་སྦེ་ཡོདཔ་སྨོ་ཟེར་བ་ཅིན་ཏེ་དབང་འདུས་ཕོ་བྲང་རྫོང་ཁག་གསེར་ཕུག་རྒེད་འོག་གི་ནང་ལས་ཏེ་སྐྱེས་ལོ་31་ལང་མི་ཏེ་ཟླ་བ་ཚེ་རིང་དང་འདོད་ཅན་གྱི་མི་ངོམ་འདི་ཏེ་ང་བཅས་རྒྱང་བསྒྲགས་ཁང་ནང་ལུ་འོང་སྟེ་གི་སྦེ་ཞུ་ནི་ལགས། ད་ཟླ་བ་གིས་ཏེ་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་ཏེ་ཁྱོད་ར་ལུ་གོ་སྐབས་ཕུལ་བཞིན་དུ་ནཱ་གིས་གོ་སྐབས་ལེན་ཏེ་གི་སྦེ་ཏེ་ནཱ་འོང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ད་སྤྱིར་བཏང་ང་བཅས་ར་གི་ཏེ་དང་འདོད་ཅན་གྱི་མི་ངོམ་ག་ར་ལུ་ཏེ་གོ་སྐབས་ཕུལ་དོ་བཟུམ་སྦེ་ར་དང་པ་ང་བཅས་ཁ་ཐུག་ལས་དྲི་བ་འདི་དང་འདི་ཟེར་ཞུ་ནི་ག་ནི་མེད་པར་ཏེ་ཁྱོད་ར་གི་ངོ་སྤྲོད་ཏེ་ལཱ་གི་ཉམས་མྱོང་ཤེས་ཚད་འདི་ཚུ་ག་ཅི་ཏེ་ཞུ་ནི་ཅིག་ཨ་ནི་རུང་དང་པ་གོ་སྐབས་འདི་དེ་སྦེ་ཕུལ་དོ་ཞུ་ནི་ལགས། ལགས་སོ་ལགས། ད་ད་རེས་དང་པ་ར་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་20་གི་མི་སེར་འདི་གི་ནང་དོན་ཉིད་ལས་ཏེ་ང་ར་དབང་འདུས་རྫོང་ཁག་ཤར་དར་རྒྱས་ཀྱི་མི་སེར་རྒྱང་མཐོང་ལས་རིམ་གྱི་ཏེ་གཟིགས་ཏེ་སྦེ་བཞུགས་མི་ག་ར་ལུ་ང་ར་ཁ་ཐུག་ལས་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ཏེ་ང་ར་མིང་འདི་ཟླ་བ་ཚེ་རིང་ཟེར་སླབ་ཨིན། ཏེ་ང་ར་གཡུས་འདི་རུ་ཀུབ་ཇི་ཏེ་རྒེད་འོག་འདི་ཏེ་གསེར་ཕུག་རྒེད་འོག་ནང་ལས་སྦེ་དུས་ཅི་ང་བཅས་ར་དབང་འདུས་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ང་གིས་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་སྤྱི་ལོ་2011་ལུ་ཏེ་ཕྱི་འབྲེལ་ལྷན་ཁག་མགྲོན་སྐྱོང་ལས་ཁུངས་ནང་ལུ་ཏེ་ད་མགྲོན་སྐྱོང་འགོ་དཔོན་སྦེ་ལོ་ངོ་གསུམ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། དེ་གི་ཤུལ་ལས་ཏེ་ང་ར་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་ཏེ་རྒྱང་བསྒྲགས་ལས་འཛིན་རྒྱང་བསྒྲགས་ལས་ཁུངས་ནང་ལུ་ཏེ་ལས་རིམ་སྡེ་ཚན་ནང་ལུ་ལས་རིམ་བཟོ་མི་དང་ལས་རིམ་གསལ་བཤད་འབད་མི་སྦེ་ཏེ་ཡོདཔ་ཅིག་ལོ་ངོ་གསུམ་དེ་ཅིག་ཏེ་དོ་རུང་ར་ཕྱག་ཞུ་སྟེ་གི་སྦེ་དེ་གི་ཤུལ་ལས་ཏེ་དེ་ལས་ང་གིས་གཞུང་གི་གཡོག་ནང་ལས་དགོངསམ་ཞུ་སྟེ་སྦེ་ཏེ་ཕྱི་རྒྱལ་ཁབ་ཏེ་མ་ལེ་ཤི་ཡ་དང་སིང་ག་པོར་ལུ་ལྟ་བཤལ་གྱི་ཏེ་ཚོང་ལཱ་གི་གོ་སྐབས་ཅིག་ཐོབ་སྟེ་སྦེ་ང་གིས་མར་ལུ་ལོ་གཉིས་བར་མ་ལངམ་ཅིག་མར་ལུ་སྡོད་དེ་སྦེ་ད་རེས་ལོག་ནཱ་རྒྱལ་ཁབ་ནང་ལུ་ཏེ་ང་ར་གི་ལྟ་བཤལ་གྱི་ལས་སྡེ་ཅིག་འགོ་བཙུགས་སྦེ་ད་རེས་ང་ར་སྒེར་གྱི་ཚོང་ལཱ་ཅིག་འཐབ་སྟེ་སྦེ་ཏེ་སྡོད་སྦེ་སྡོདཔ་ཨིན་ཟེར་ཞུ་ནི་ལགས། ད་ཅི་ད་རེས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་གིས་སྤྱིར་བཏང་གི་ང་བཅས་འདེམས་ངོ་ག་ར་དང་ལྷག་པར་དུ་ཡང་ང་ར་ལུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་ཕན་ཐོགས་པའི་གི་ལས་རིམ་ཅིག་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ང་ར་ཅིག་ང་ར་ལུ་བཞག་པ་ཅིན་ང་གིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་ཏེ་སྦེ་མི་མང་ལུ་གསལ་བསྒྲགས་འབད་དེ་སྦེ་ཟླ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི། དབང་འདུས་རྫོང་ཁག་གི་རྒེད་འོག་15་ཡོད་ས་ལས་རྒེད་འོག་14་ནང་ལུ་ང་གིས་གོམས་འདྲིས་ལྟ་སྐོར་འདི་མཇུག་བསྡུ་ཡི་ཟེར་ཞུ་ནི་ལགས། ཨིན་རུང་ཏེ་དམ་བཙག་འཐུ་གི་ལམ་ལུགས་དང་འཁྲིལཝ་ད་ང་བཅས་ལུ་འཛོམས་འདུ་བཀུག་སྟེ་སྦེ་ཏེ་གསལ་བཤད་འབད་ནི་གི་གོ་སྐབས་མིན་ནུག་ཟེར་ཞུ་ནི། གཉིས་པ་ཟེརཝ་ད་ང་བཅས་ཀྱིས་ཁྱིམ་གུང་འོག་རེ་རེ་བཞིན་དུ་བཤལ་ཏེ་སྦེ་ངོ་སྤྲོད་འབད་བ་ལུ་ལཱ་མི་ཁག་པས་ཟེར་ཞུ་ནི། དབང་འདུས་རྫོང་ཁག་རྒེད་འོག་15་སྤྱི་འོག་77་འདི་གི་ནང་དོན་ཉིད་ལས་ང་བཅས་ར་ཏེ་ད་གཡུས་སྒོ་འདི་ཚུ་ལ་ལུ་ཅིག་རི་དང་བྱག་གིས་སྦེ་བཅད་འབདཝ་ད་ཏེ་དེ་ལས་ང་བཅས་ཀྱིས་ཏེ་ཕྱེ་མི་འོང་མ་ཕྱེ་མི་མང་མས། ཏེ་ཨ་ནི་འབདཝ་ད་ད་རེས་རྒྱང་བསྒྲགས་ཀྱིས་ཨ་ནི་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་གནང་འབདཝ་ད་ང་ར་ལུ་བཟུམ་ཅིག་འབད་བ་ཅིན་ངོ་སྤྲོད་འབད་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་གནམ་མེད་ས་མེད་ཕན་ཐོགས་ཅི། རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་སྤྱིར་བཏང་ག་ར་ལུ་ཞུ་དོ་བཟུམ་སྦེ་ར་ད་ཅི་ཨ་ནི་ཞུ་དགོ་ནི་མས་ལགས། ད་ནཱ་གིས་དེ་བཟུམ་མའི་གི་ཏེ་གོ་སྐབས་ད་ལཱ་གི་གོ་སྐབས་འབད་རུང་འདྲ་དེ་ནང་ལུ་ད་ད་རེས་བཙག་འཐུ་དང་འབྲེལ་གྱི་འབདཝ་ད་ལུ་ས་གནས་གཞུང་འདུག། ཏེ་དེ་བཟུམ་སྦེ་གི་ར་ཏེ་ང་བཅས་ཀྱི་རྒྱལ་ཡོངས་ཚོགས་འདུ་འདུག། དེ་གི་ནང་ལས་གདམ་ཁ་འདི་རྒྱལ་ཡོངས་ཚོགས་སྡེ་སྦེ་ར་རྐྱབ་དགོཔ་འདི་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ཡ་ལགས། ལགས་སོ། ད་དེ་ཐུགས་བདེན་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཡོད་མི་དང་མེད་མི་དྲག་མི་དང་ཞན་མི་ཟེར་མེད་པར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་སྦེ་དམངས་གཙོ་གི་ལམ་ལུགས་གཞི་བཙུགས་གནང་། འདི་ནང་ལུ་ང་བཅས་ར་མི་སེར་སྤྱིར་བཏང་ག་གིས་གོ་སྐབས་ལེན་ཚུགསཔ་སྦེ་ཏེ་ང་བཅས་ར་མི་སེར་ལུ་གོ་སྐབས་གནང་སྟེ་སྦེ་བཞག་ནུག་ཟེར་ཞུ་ནི། ཨིན་རུང་ད་རེས་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་འདི་མ་གཞི་ཚོགས་ཁང་གོང་འོག་གཉིས་ཆ་ར་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་ཁག་མི་ཆེ་ཚོགས་འདུ་ཁག་ཆེ་ཟེར། ཚོགས་འདུ་ཁག་མི་ཆེ་ཚོགས་སྡེ་ཁག་ཆེ་ཟེར་ཏེ་སྦེ་ང་གིས་གདམ་ཁ་རྐྱབ་སྟེ་སྦེ་བཅའ་མར་གཏོགསཔ་མེན་པར་འབད་ཞིནམ་ད་ང་བཅས་ར་མི་ག་ར་ལུ་ང་དང་ང་འདྲ་བ་མ་གཏོགས་གང་ཟག་གི་ཚུལ་གང་ཟག་གིས་མི་མཐོང་ཟེར་སླབ་དོ་བཟུམ་སྦེ་རང་རང་སོ་སོ་གི་སེམས་ཁ་ལུ་དང་པ་སྤྲོ་བ་དང་དག་སྣང་ཅིག་འོང་མི་མས་ཟེར་ཞུ་ནི། དེ་གི་ནང་དོན་ཉིད་ལས་རྒྱལ་ཡོངས་ཚོགས་འདུ་གི་འགན་ཁུར་འདི་དང་ང་ར་ལུ་ཡོད་པའི་གི་ལྕོགས་གྲུབ་དང་ཉམས་མྱོང་འདི་ཏེ་རྟགས་མཐུན་སྦེ་ཡར་སོ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཅིག་བཅའ་མར་གཏོགས་ཏེ་སྦེ་འབད་བ་ཅིན་དང་པ་ང་ར་མི་སེར་ཉམ་ཆུང་གི་བུ་གཞི་ཅིག་ཨིན་ཟེར་ཞུ་ནི་ལགས། ཚ་བོ་མེ་ལས་བསིལ་ཆུ་འཇམ་ཆུ་ལས་བསིལ་ཏེ་སྦེ་ར་སྦོམ་པོ་སྦེ་གི་བུ་གཞི་ཅིག་འབདཝ་ལས་བརྟེན་ཏེ་སྦེ་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་ཅིག་བཅའ་མར་གཏོགས་འབད་བ་ཅིན་ཏེ་མི་སེར་ལུ་ང་གིས་ཕྱག་ཞབས་ཏོག་ཅིག་ལེགས་ཤོམ་སྦེ་ཞུ་ཚུགས་ནི་མས་མནོ་བའི་གི་ཏེ་མནོ་བསམ་ཅིག་བཏང་སྟེ་སྦེ་ང་གིས་རྒྱལ་ཡོངས་ཚོགས་སྡེ་འདི་དུས་ཅི་འགོ་ཐོག་ཏེ་གདམ་ཁ་འདི་རྒྱལ་ཡོངས་ཚོགས་སྡེ་ནང་ལུ་རྐྱབ་ཅི། མ་འོངས་པ་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་ཡང་བཅའ་མར་གཏོགས་འོང་ག་འདི་ཏེ་ང་གིས་རྩ་ལས་ར་ཞུ་མི་ཤེས་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ཅིག་ནཱ་གིས་ད་ལྟོ་ཏེ་རྒྱལ་ཡོངས་ཚོགས་སྡེ་གི་འདི་ནང་ལུ་ཏེ་ད་རེས་དང་འདོད་ཅན་གྱི་འདེམས་ངོ་སྦེ་ཐོན་ཏེ་གི་སྦེ་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་འབད་བ་ཅིན་མི་སེར་ལུ་ཕྱག་ཕྱིད་གང་དྲག་ཞུ་ནི་ཟེར་འབདཝ་ད་ལུ་ རྒྱལ་ཡོངས་ཚོགས་སྡེ་འདི་ནང་ལུ་འདི་འབད་ནི་འདི་བཅའ་ནི་འདི་བྱིན་ནི་ཟེར་བའི་གི་ཁས་བླངས་འབད་ནི་གི་སྲོལ་འདི་མིན་འདུག། ལམ་ལུགས་འདི་མིན་འདུག། ད་ཨ་ནི་འབདཝ་ད་ལུ་ག་ཅི་གི་གནས་རྐྱེན་རྒྱུ་རྐྱེན་ག་ཅི་གི་ཐོག་ལས་སྦེ་མི་སེར་ལུ་ཕྱག་ཕྱིད་ཞུ་ནི་ཟེར་དེ་སྦེ་གི་ཏེ་ཞུ་བ་འདི་དེ་སྦེ་ཕུལཝ་སྨོ། ལགས་སོ། ད་འདི་ཏེ་ནཱ་གིས་གསུངས་མི་འདི་གནམ་མེད་ས་མེད་བདེན་ཟེར་ཞུ་ནི། གཡུས་ཁ་ལས་ཕར་འགྱོ་སྟེ་ར་འབད་རུང་ད་རེས་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་རྒེད་འོག་14་དེ་ཅིག་ནང་ལུ་ང་གིས་གོམས་འདྲིས་ལྟ་སྐོར་འབད་བའི་སྐབས་སུ་ལུ་ལ་ལུ་གིས་བསམ་འཆར་དེ་སྦེ་བཀོདཔ་ཨིན་པས་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ནི་གི་རྐྱངམ་ཅིག་ཨིན་མས། ང་བཅས་མི་སེར་ལུ་ངེས་པར་ཁག་ཆེ་བའི་གི་ཁས་བླངས་འབད་ནི་གི་གོ་སྐབས་ག་ནི་ཡང་མིན་ནུག། འདི་ང་བཅས་ལུ་མི་སེར་ལུ་གནམ་མེད་ས་མེད་ཅིག་ཏེ་ཡོདཔ་དང་མེདཔ་ཁྱད་པར་མིན་ནུག་ཟེར་མི་སེར་གྱིས་བསམ་འཆར་དེ་སྦེ་བཀོདཔ་ཨིན་པས་ཟེར་ཞུ་ནི་ལགས། ང་ར་ཁ་ཐུག་ལས་ཏེ་མི་སེར་ལུ་གོ་བ་བརྡ་སྤྲོད་འབད་དགོཔ་འདི་ག་ཅི་ཡོད་ཟེར་བ་ཅིན། ད་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་གཙོ་བོ་འདི་དང་པ་ཁྲིམས་བཟོ་གི་འགན་ཁུར་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་བསྐྱར་ཞིབ་ཀྱི་འགན་ཁུར་ཨིན་པས་ཟེར་ཞུ་ནི་ལགས། བསྐྱར་ཞིབ་ཀྱི་འགན་ཁུར་ནང་ལུ་ག་ཅི་ཡོད་ཟེར་བ་ཅིན་གཞུང་གི་སྲིད་བྱུས་དང་ལམ་ལུགས་འཆར་གཞི་ག་ཅི་ར་བརྩམས་ཏེ་འབད་རུང་དེ་ཚུ་འདྲ་མཉམ་དང་དྲང་སྟེ་སྦེ་འགྱོ་ནུག་ག་མ་འགྱོ་ག། ཁྲིམས་དང་འཁྲིལ་ཏེ་སྦེ་འགྱོ་ནུག་ག་མ་འགྱོ་ག། ཏེ་ཨ་ནི་དབྱེ་ཞིབ་འབད་ནི་བསྐྱར་ཞིབ་འབད་ནི་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་གཡུས་ཁ་ལས་ཕར་ལུ་བྱོན་ཏེ་སྦེ་ཟམ་རྐྱབ་བྱིན་གེ་ལོ་ཆུ་བཙུགས་བྱིན་གེ་ལོ་ཞབས་ཏོག་མི་སེར་ལུ་ཏེ་ཁས་བླངས་ག་དེ་སྦེ་ར་འབད་དེ་འབད་སོ་ཅི་རུང་འདི་ཚུ་དོན་མཐར་ཐུག་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་ཆེན་མོའི་གི་ཚོགས་ཁང་འདི་ནང་ལས་འཆར་གཞི་ལྔ་པ་འདི་སྒྲིག་སྟེ་གི་སྦེ་འོང་པའི་སྒང་ལས་ཏེ་དེ་ལས་ཏེ་འཆར་གཞི་དང་པ་གཉིས་པ་གུ་བཀལ་ཏེ་སྦེ་འདི་ཚུ་གི་ལོ་ལྟར་གྱི་ཏེ་འཆར་གཞི་འདི་ཚུ་སྒྲིག་སྟེ་སྦེ་འོངམ་ད་འདི་ཚུ་ང་བཅས་ར་མི་སེར་འདི་ཚུ་ལུ་འདྲ་མཉམ་དང་དྲང་སྟེ་སྦེ་ཐོབ་ནུག་ག་མ་ཐོབ་པས་ག། མི་སེར་ལུ་དགོས་མཁོ་ཆེ་བའི་གི་ཞབས་ཏོག་འདི་གཞུང་གི་འཆར་གཞི་ནང་ལུ་ཚུད་ནུག་ག་མ་ཚུད་ག་འདི་དཔྱེ་འབད་བ་ཅིན་ཆུ་འདི་ཀ་ལས་ག་དེ་སྦེ་འོང་རུང་བཙག་ས་འདི་མར་ཏེ་ལྷོད་ཅི་ང་བཅས་ར་རྫ་ཁ་ལུ་ལེགས་ཤོམ་སྦེ་བཙག་སྟེ་གི་སྦེ་མ་འབད་བ་ཅིན་ཏེ་འདྲ་མཉམ་དང་དྲང་སྟེ་མི་འགྱོ་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་ར་ཁ་ཐུག་ལས་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་ང་བཅས་ར་མི་སེར་གྱིས་ཐུགས་བཞེད་གནང་དོ་བཟུམ་སྦེ་ཏེ་ཁྲིམས་རྐྱངམ་ཅིག་གི་ཐུགས་བཞེད་དེ་སྦེ་གནང་ནི་མི་འོང་ཟེར་ཞུ་ནི་ལགས། བསྐྱར་ཞིབ་ཟེར་བའི་སྐབས་སུ་ལུ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་གཞུང་གི་ལས་འཆར་གཞི་དང་སྲིད་བྱུས་འཆར་གཞི་ཟེར་བའི་སྐབས་སུ་ལུ་ད་ཅི་ཞུ་དོ་བཟུམ་སྦེ་ཨིན། ཟམ་རྐྱབ་ནི་ཆུ་བཙུགས་ནི་འདི་ཚུ་ད་ཨ་ནི་འཆར་གཞི་འདི་ཚུ་བསྐྱར་ཞིབ་འདི་ག་ར་ང་བཅས་རྒྱལ་ཡོངས་ཚོགས་སྡེ་གིས་འབད་དགོཔ་ཨིན་ཟེར་ཞུ་ནི་ལགས། ལགས། ད་ཅི་ཁག་ཆེ་ཤོས་འདི་ད་ཅི་ནཱ་ཁྱོད་ར་གི་ཁ་ཐུག་ལས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། རྒྱལ་ཡོངས་ཚོགས་སྡེ་ཟེར་མི་འདི་གི་གཙུག་སྡེ་ཁག་ཆེ་ཤོས་ཅིག་འདི་ཆ་རྐྱེན་དང་འགན་འཁྲི་ཁག་ཆེ་ཤོས་ཅིག་འདི་ཁྲིམས་བཟོ་འབདཝ་ད་ལུ་ད་ཅི་ནཱ་གིས་ཞུ་དོ་བཟུམ་སྦེ་འབད་བ་ཅིན་ཁྱོད་ར་གིས་ཤེས་ཚད་ལཱ་གི་ཉམས་མྱོང་དང་འཁྲིལ་འབདཝ་ད་ལུ་ད་ཁྲིམས་བཟོ་ད་རྒྱལ་ཡོངས་ཚོགས་སྡེ་འདི་ནང་ལུ་ཏེ་ཧ་ལམ་ཏེ་གདམ་ཁ་འདི་ཡང་ཏེ་འདི་ནང་ལུ་རྐྱབ་འདི་ཡང་ད་འཐུས་མས་ཟེར་བའི་གི་ལོ་རྒྱུས་ཞུ་འབད་དོ། ནཱ་གི་ཁྲིམས་བཟོ་གི་བྱ་སྒོ་རིམ་པ་ཚུ་ནང་ལུ་ཉམས་མྱོང་ཡོན་ཏན་ཤེས་ཡོན་ཤེས་རབ་འདི་ཚུ་ཏེ་ག་དེ་སྦེ་ར་ཡོད་ག་ཟེར་མི་ཅིག་འདི་ཡང་ཁག་ཆེཝ་མས་པ་ལགས། ལགས་སོ། ད་འདི་ཏེ་ང་གིས་ཏེ་འདས་པའི་གི་ཏེ་དྲི་བ་དྲིས་ལན་གྱི་ལས་རིམ་ཚུ་ལྟ་འབདཝ་ད་ཏེ་དྲི་བ་ཅིག་འདི་འདི་ར་ཨིན་པས་ཟེར་ཞུ་ནི། ང་བཅས་ར་བཅམ་ཁ་གཏོགས་མི་གི་འདེམས་ངོ་འདི་ཚུ་ལུ་ཁྲིམས་བཟོ་དང་བསྐྱར་ཞིབ་ཀྱི་ཉམས་མྱོང་ག་དེ་སྦེ་ཡོད་ག་ཟེར། ཏེ་ཁྲིམས་བཟོ་གི་ཐད་ཁར་ལུ་ཐུགས་བཞེད་གནང་པ་ཅིན་ཏེ་ང་བཅས་གོ་བ་ཁ་གསལ་ཏེ་སྦེ་ཏེ་ང་བཅས་ར་མི་སེར་གྱིས་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཁྲིམས་བཟོ་གི་ཉམས་མྱོང་གི་ཐད་ཁར་ལས་ཞུ་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ལུ་ཅིག་དང་སྤྱིར་བཏང་ང་བཅས་ར་མི་སེར་གྱི་ཏེ་ད་ཁྲིམས་ཅིག་སྦེ་ཐུགས་བཞེད་གནང་དགོ་ཟེར་ཞུ་ནི། ད་སྤྱིར་བཏང་གི་ལོ་རྒྱུས་སྦེ་ཞུ་བ་ཅིན་ཁྲིམས་ཁྲིམས་ཟེར་མི་འདི་ར་ད་དཔྱེ་འབད་བ་ཅིན་ང་བཅས་ར་མི་བཞི་ལྔ་དེ་ཅིག་ལས་བརྒལ་མེད་རུང་འབད་ཆོགཔ་དང་མ་ཆོག་པའི་གི་སྒྲིག་གཞི་དང་ལམ་ལུགས་ཅིག་འོང་པའི་སྒང་ལས་དེ་ཁྲིམས་ཨིན་ཟེར་ཞུ་ནི་ལགས། དེ་བཟུམ་མའི་གི་ཉམས་མྱོང་གི་ལོ་རྒྱུས་སླབ་པ་ཅིན་ཏེ་ང་ལུ་ཉམས་མྱོང་ཡོད་ར་ཡོད་ཟེར་ཞུ་ནི། ཡོད་དགོ་མི་འདི་ག་ཅི་སྦེ་ཟེར་བ་ཅིན་དང་པ་ང་ར་ཏེ་ད་དེ་སྒང་རྒྱང་བསྒྲགས་ལས་འཛིན་ནང་ལུ་ཡང་ལཱ་འབད་ཡི། དེ་དང་གཅིག་ཁར་ཧེ་མ་ཕྱི་འབྲེལ་ལྷན་ཁག་འདི་གི་ནང་དོན་ཉིད་ལས་སྤྱིར་བཏང་ང་བཅས་ར་ང་ར་གཡུས་ཁ་ལུ་བཟུམ་ཅིག་འབད་དེ་འབད་རུང་ཚོགས་པ་གཞི་བཙུགས་འབད་ས་ལས་འབད་འདི་གི་ཁྲིམས་དང་ལམ་ལུགས་འདི་ཚུ་བཟོ་སྟེ་འབད་བ་ཅིན་འདི་ཚུ་ཡང་ཉམས་མྱོང་ཨིན། ཉམས་མྱོང་འདི་ཡོད་ཟེར་ཞུ་ནི། ཨིན་རུང་ད་ང་གིས་མི་མང་ལུ་གསལ་ཏེ་སྦེ་ཞུ་དགོ་མི་འདི་ང་བཅས་རྒྱལ་ཁབ་ནང་ལུ་ཁག་ཆེ་ཤོས་ར་གཞུང་གི་གཙུག་སྡེ་གསུམ་ར་ཨིན་ཟེར་ཞུ་ནི་ལགས། ཁྲིམས་བཟོ་ལྷན་སྡེ། འཛིན་སྐྱོང་ལྷན་སྡེ་དང་ཏེ་དེ་ལས་ང་བཅས་ར་དྲང་ཁྲིམས་ལྷན་སྡེ་ཟེརཝ་ད་ཁྲིམས་ཀྱི་ཉམས་མྱོང་བརྩམ་ནི་གི་ཉམས་མྱོང་བསྐྱར་ཞིབ་འབད་ནི་གི་ཉམས་མྱོང་འདི་ང་བཅས་འདེམས་ངོ་གསརཔ་བཅའ་མར་གཏོགས་མི་འདི་ཚུ་ལུ་ཡོད་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡང་རྒྱལ་ཡོངས་ཚོགས་འདུ་གི་འདེམས་ངོ་ར་འབད་དགོ་ཟེར་ཞུ་ནི་ཧེ་མ། ཡང་རྒྱལ་ཡོངས་ཚོགས་སྡེ་གི་འཐུས་མི་ར་འབད་དགོཔ་འདུག་ཟེར་ཞུ་ནི་ལགས། འདི་མ་ཡིན་པའི་གི་ཏེ་ད་ང་བཅས་ར་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལས་ཕྱག་ལཱ་འདི་ར་ཁྲིམས་བཟོ་ཨིན་པས་ཟེར་ཞུ་ནི། འདི་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་ནང་ལུ་བསྐྱར་ཞིབ་ཀྱི་ཚོགས་ཁང་གཅིག་ལས་བརྒལ་མེད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་འདི་ཨིན་པས་ཟེར་ཞུ་ནི། འདི་གི་ཉམས་མྱོང་འདི་ཏེ་ད་ར་ང་བཅས་ར་ལོ་རྒྱུས་ཐོག་འདྲཝ་མ་འདྲཝ་ཁྲིམས་ཀྱི་སྐོར་ལས་བཏུབ་མ་བཏུབ་པའི་རང་གི་བསམ་འཆར་ཅིག་བཀོད་ན་མ་གཏོགས་ཅིག་པོ་ལུ་ཏེ་དེ་ལས་འདི་གི་ཉམས་མྱོང་དངོས་སུ་ལག་ལེན་འཐབ་སྟེ་སྦེ་འབད་དགོ་པ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ནང་ལུ་ཕྱག་ཞུ་ནི་གི་གོ་སྐབས་ཅིག་ར་ཏེ་ཧེ་མ་ལས་རང་གིས་ལེན་ལེནམ་ཅིག་དགོ་པས་ཟེར་ཞུ་ནི། ཏེ་ད་འདི་བཟུམ་མའི་གི་ཉམས་མྱོང་གུ་བཀལ་ཏེ་གི་སྦེ་ཧེ་མ་ལས་ཡོད་མི་ཚུ་ལུ་གོ་སྐབས་གནང་སྟེ་སྦེ་འཐུས་སོང་པ་ཅིན་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་དེ་ལས་གསརཔ་བཅའ་མར་གཏོགས་མི་འདི་ཚུ་གིས་གོ་སྐབས་རྩ་ལས་ར་མི་ཐོབ་ནི་ཨིན་མས། ད་ཨ་ནི་འབདཝ་ད་ང་བཅས་ར་མི་སེར་ག་ར་གིས་འབད་རུང་ཐུགས་བཞེད་གནང་དགོཔ་འདི་ཏེ་ཁྲིམས་ཀྱི་ཁ་ཐུག་ལས་བསྐྱར་ཞིབ་དང་གསརཔ་བརྩམ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་དང་པ་ཟེརཝ་ད་ཏེ་མི་སེར་དང་འབྲེལ་བ་ག་དེ་སྦེ་ཡོད་ག་མཁྱེན་དགོ་ཟེར་ཞུ་ནི་ལགས། ཕྱི་གི་སློབ་གྲྭ་ནང་གི་ཡོན་ཏན་མཐོ་རིམ་ཤེས་ཚད་དགེ་བཤེས་ར་སྦྱངས་ཏེ་འབད་དེ་འབད་སོང་ཞུ་རུང་ཕ་མ་གིས་བྱིན་མི་གི་ཡོན་ཏན་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ར་ཁྲིམས་འདི་མི་སེར་ལུ་ཕན་ཐོགས་པའི་གི་ཁྲིམས་རྒྱལ་ཁབ་ཀྱི་འཕྲལ་གྱི་བདེ་བ་ཕུགས་ཀྱི་ཞི་བདེ་འདི་ ཡོད་པའི་གི་ཁྲིམས་ཅིག་ག་དེ་སྦེ་བརྩམ་ཚུགས་ག་ཟེར་མི་འདི་ང་བཅས་ར་མི་སེར་གྱིས་མཁྱེན་ར་མཁྱེན་ཟེར་ཞུ་ནི་ལགས། ལགས། ད་ཅིག་འཕྲོ་མཐུད་དེ་ར་ཅིག་ཁྲིམས་ཀྱི་སྐོར་ལས་ཞུ་འགྱོ་ཅིག་འབད་བ་ཅིན་ཏེ་མ་གཞི་གིས་ཏེ་སྤྱིར་བཏང་ང་བཅས་ར་མི་མང་ཡོངས་ཀྱིས་ལ་ལུ་གིས་མཁྱེན་དོ་ལ་ལུ་གིས་མི་མཁྱེན་དོ། ཨིན་ཏེ་ར་འབད་རུང་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཏེ་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་འབདཝ་ད་ལུ་ཁྲིམས་ལས་བརྟེན་ཏེ་གིས་སྦེ་ཞི་བདེ་འབྱུང་ཚུགས་ཟེར་བའི་གི་ཏེ་འདི་མི་སེར་ཏེ་རང་རྐྱང་གི་ཁ་ཐུག་ལས་ཏེ་ཞབས་ཏོག་ཏེ་འདི་བཟུམ་གྱི་ཞུ་ནི་ཟེར་རུང་འདི་ཨིན་པས་ཟེར་ནཱ་གིས་དེ་སྦེ་ཞུ་གནང་འབདཝ་ད་ལུ་ད་རེས་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་གནས་སྟངས་ལགས། ཧེ་མ་ད་ང་བཅས་རའི་དམངས་གཙོའི་གཞུང་གཞི་བཙུགས་མ་འབད་ནམ་དེ་ལས་ར་ཏེ་ཧེ་མ་ལས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་དེ་བཟུམ་སྦེ་གི་ཏེ་བཅའ་ཁྲིམས་འདི་ཚུ་མང་རབས་ཅིག་ཏེ་ཆ་འཇོག་གནང་ནི་འདུག། དེ་ལས་ཚུར་ད་རུང་ལོ་ལྟར་བཞིན་དུ་ད་སྤྱི་ཚོགས་དང་པ་དང་གཉིས་པ་ནང་ལུ་ཡང་ཏེ་ཧ་ལམ་ཅིག་ཁྲིམས་འདི་ཚུ་ཆ་འཇོག་གནང་འབདཝ་ད་ལུ་དེ་ནང་ལུ་ཁྲིམས་ལ་ལུ་ཅིག་ག་དེ་དུམ་གྲ་ཅིག་འཕྲི་སྣོན་དང་དག་བཅོས་ཚུ་འབད་དགོཔ་བཟུམ་ཅིག་སྦེ་གི་འགྱོཝ་མས་ག། ད་ལགས་ཡང་ན་གསར་རྩོམ་འབད་དགོཔ་འབད་བ་ཅིན་ཁྲིམས་ག་ཅི་ལས་བཟུམ་ཅིག་ཁྲིམས་མེད་མི་ལུ་བརྟེན་ཏེ་གིས་སྦེ་འདི་ཏེ་བཅའ་ཁྲིམས་ཅིག་བཞེངས་དགོཔ་འདུག་ག་ཟེར་མི་ནཱ་གི་བསམ་འཆར་ཅིག། ལགས་སོ། ད་འདི་ནཱ་གིས་ཏེ་གསུང་དོ་བཟུམ་སྦེ་ར་ཨིན་ཨིན་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་ཆིབས་ཁ་ལྷོ་ལུ་བསྒྱུར་ཏེ་སྦེ་འབྲུག་རྒྱལ་ཁབ་འདི་རྫ་ལུང་མི་ལུ་ལུང་དང་ལྷོ་ཁྲིམས་མི་ལུ་ཁྲིམས་བརྩམས་ཟེར་བའི་གི་གནས་སྐབས་འདི་ནང་ལུ་ཏེ་ཁྲིམས་འདི་དེ་སྒང་ལས་ར་བརྩམས་ཏེ་སྦེ་འདུག་ཟེར་ཞུ་ནི། རྒྱལ་ཁབ་གོང་འཕེལ་གྱི་འགྱུར་བ་དུས་ཚོད་ཀྱི་གནས་སྟངས་མི་གི་བསམ་པ་དང་སེམས་བསྐྱེད་ཀྱི་འགྱུར་བ་ཚུ་དང་འཁྲིལ་ཏེ་སྦེ་ཁྲིམས་འདི་ཚུ་འདྲཝ་མ་འདྲཝ་སྦེ་བརྩམས་ཏེ་སྦེ་འོངམ་ད་ད་རེས་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་སྦེ་ངེ་གི་ཁ་ཐུག་ལས་དམིགས་བསལ་གྱི་ཁྲིམས་འདི་བསྒྱུར་བཅོས་འབད་དགོ་པས་འདི་མི་སེར་ལུ་ཕན་མི་ཐོགས་པས་ཟེར་མི་གི་བསམ་འཆར་ག་ནི་ཡང་མེད་ཟེར་ཞུ་ནི། ད་རེས་ང་གིས་གོ་སྐབས་ཅིག་ལེན་ཏེ་སྦེ་བཅའ་མར་གཏོགས་དགོ་པའི་གི་དམིགས་ཡུལ་གཙོ་བོ་འདི་ར་ཁྲིམས་འདི་ལང་ར་ལང་པས་ཟེར་ཞུ་ནི་ལགས། བསྒྱུར་བཅོས་ཨ་ཙི་རེ་འབད་དགོཔ་ཡོདཔ་འོང་། བསྐྱར་ཞིབ་ཨ་ཙི་རེ་འབད་དགོཔ་ཐོན་འོང་ཟེར་ཞུ་ནི། དེ་ཚུ་རྒྱལ་ཁབ་ཀྱི་ཆུ་འགྱོ་བའི་ཞོར་ཁར་རང་འཐག་ཟེར་སླབ་དོ་བཟུམ་སྦེ་འགྲོས་ཀྱིས་སྦེ་ཡར་འོང་ཟེར་ཞུ་ནི། ད་རེས་ང་བཅས་ཀྱིས་ག་ཅི་འབད་དགོཔ་འདུག་ཟེར་བ་ཅིན་ད་ཡོན་ཏན་ཡོད་མི་དང་ཉམས་མྱོང་ཡོད་མི་ཚུ་ལུ་རང་གིས་ཞུ་དགོཔ་མིན་ནུག། རྒྱལ་ཁབ་ནང་ལུ་མི་སེར་བརྒྱ་ཆ་60་ལྷགཔ་ཅིག་སོ་ནམ་གྱི་ལཱ་འཐབ་སྟེ་སྦེ་སྡོད་མི་ཨིན་མས་ཟེར་ཞུ་ནི། ཁྲིམས་འདི་ང་བཅས་ར་རྒྱལ་ཡོངས་ཚོགས་ཁང་ནང་ལས་ག་དེ་སྦེ་བརྩམ་དགོ་རུང་བརྩམ། རྒྱལ་ཡོངས་ཚོགས་འདུ་ནང་ལས་གྲོས་ཆོད་ག་དེ་སྦེ་ཐོན་དགོ་དེ་ར་ཐོན། གཙོ་བོ་ར་མ་མི་སེར་གྱིས་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ར་ཁྲིམས་ལས་བརྟེན་ཏེ་སྦེ་མི་སེར་བརྡབ་གསིག་རྐྱབ་མི་འདི་ར་དཀའ་ངལ་འདི་ཨ་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་ང་ར་རྒྱལ་ཡོངས་ཚོགས་སྡེ་ནང་ལུ་དམིགས་བསལ་གྱི་ཏེ་ད་སྤྲོ་བ་ཅིག་ལེན་ཏེ་སྦེ་ར་བཅའ་མར་གཏོགས་དགོ་མི་འདི་ད་རེས་ཡོད་པའི་གི་ཁྲིམས་འདི་ཚུ་ང་ར་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་སྦེ་མི་སེར་འདི་ཚུ་ལུ་གོ་བ་ཤེས་ཏེ་སྦེ་སྤྲོད་ནི་གི་ཏེ་ང་ར་གི་དམིགས་ཡུལ་འདི་ར་འདི་ཨིན་ཟེར་ཞུ་ནི་ལགས། ལགས། ད་ཅི་ཏེ་ནཱ་གིས་དེ་བཟུམ་མའི་གི་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་སྤྲོ་བ་དང་དང་འདོད་སྦོམ་སྦེ་ར་ཡོད་པའི་སྐོར་ལས་ཏེ་ཡང་ཅིན་ར་དེ་སྦེ་ཞུཝ་ཨིན་མས། དེ་སྦེ་ཞུ་འབདཝ་ད་ལུ་ཅི་ཏེ་ན་ཧིང་གི་ལོ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་21པ་འདི་ཏེ་མཇུག་བསྡུ་གི་འདི་ནང་ལུ་གསུང་གྲོས་འདི་ཚུ་ཏེ་འཐུས་མི་འདི་ཚུ་གིས་ག་ར་གིས་དགག་བཞག་དང་ཚད་མེད་པའི་སྐོར་ལས་གསུང་གྲོས་མང་ཤོས་ཅིག་གནང་འབདཝ་ད་ལུ་གཙོ་བོ་འདི་ནང་ལུ་ག་ཅི་བསྟན་ཏེ་ཟེར་བ་ཅིན་བསྐྱར་ཞིབ་ཀྱི་ནང་ལུ་གཙོ་བོ་བསྟན་འབདཝ་ད་ལུ་འཐུས་མི་མང་ཤོས་ཅིག་གིས་ར་ད་རེས་རྒྱལ་ཁབ་འདི་ནང་ལུ་ཏེ་གནས་སྟངས་ཁག་ཆེ་ཏོག་ཏོ་ལེ་ཤ་ཅིག་ར་ཏེ་བསྐྱར་ཞིབ་འབད་དགོ་པའི་འཕྲོ་མཐུད་བསྐྱར་ཞིབ་འབད་དགོ་པའི་གི་ཡོད། ཏེ་ཤུལ་ལས་ཏེ་བཙག་འཐུ་གྲུབ་མི་ཚུ་གིས་འདི་ནང་ལུ་འཕྲོ་མཐུད་དེ་འབད་དགོ་པའི་གི་འདི་ཚུ་ཏེ་སྐད་ཆ་དང་འདི་ནང་ལམ་སྟོན་ཚུ་བཞག་དགོ་པའི་སྐོར་ལས་སླབ་སྟེ་འདི་ནང་ལས་ཁག་ཆེ་ཤོས་ཅིག་ནཱ་གིས་ཧེ་མ་ཏེ་འདི་ཚུ་འདི་ནང་ཚོགས་བཞུགས་ཏེ་མཇལ་མཇལཝ་འབད་བ་ཅིན་དོན་ཚན་ཁག་ཆེ་ཏོག་ཏོ་བསྐྱར་ཞིབ་འབད་དགོ་པའི་དོན་ཚན་གཅིག་དེ་ཅིག་ག་ཅི་ར་མཇལ་ཡི་ག་ཟེར་མི་ཅིག་ལགས། ལགས་སོ། ད་འདས་པའི་གི་ཚོགས་ཐེངས་ཏེ་ད་20པ་འདི་མཇུག་བསྡུ་བའི་གི་སྐབས་སུ་ལུ་ཏེ་མ་གཞི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་གནས་ཚད་ཁར་ལུ་བཅའ་ཁྲིམས་དང་བཅའ་ཡིག་ལེ་ཤ་བཅའ་ཡིག་ལེ་ཤ་ཅིག་ར་ཏེ་གསུང་གྲོས་གནང་འདི་ཚུ་གྲོས་ཆོད་གནང་ཏེ་ད་གྲུབ་འབྲས་ལེགས་ཤོམ་སྦེ་ར་བྱུང་ནུག་ཟེར་ཞུ་ནི། ཨིན་རུང་བསྐྱར་ཞིབ་ཀྱི་ཐད་ཁར་ལུ་ལྷོདཔ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་གཅིག་འདི་གྲོས་ཆོད་ཚོགས་ཁང་ནང་ལས་གྲོས་ཆོད་གྲུབ་མི་འདི་ཚུ་དང་གཞུང་གི་ལས་རིམ་འདི་ཚུ་ལག་ལེན་འཐབ་ནུག་ག་མ་འཐབ་པས་ག་འདི་བསྐྱར་ཞིབ་འབད་ནི་འགན་ཁུར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་འདས་པའི་གི་ཚོགས་སྡེ་ནང་ལུ་ཚོགས་ཁང་ནང་ལུ་བསྐྱར་ཞིབ་ཀྱི་ནང་ལས་ཅིག་ག་ཅི་ཐོན་ཡི་ཟེར་བ་ཅིན་ང་བཅས་ཤར་དར་རྒྱས་ནང་ལུ་སྦས་གླང་དར་གནས་ཟེར་མི་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། དེ་སྒང་ན་ཧིང་གི་ཚོགས་ཐེངས་ནང་ལུ་ཏེ་གཞུང་གི་ཁ་ཐུག་ལས་ཏེ་ད་རང་གི་ཞུ་ནི་མེད། ག་དེ་སྦེ་ཚུད་སོང་པས་ན། ཏེ་ད་རེས་ལོ་རྒྱུས་གོ་བའི་སྒང་ལས་འདི་ཚུ་འཛོལ་ཏེ་སྦེ་ཚུད་སོང་ནུག་ཟེར། ང་བཅས་ར་མར་ཆུ་འཛོམས་ས་ལས་སྦས་གླང་དར་ལྷོད་ལྷོད་ཀྱི་ལམ་འདི་རྩི་ནག་བཏང་ནི་འདི་ཏེ་དེ་ལས་འདི་ཚུ་འཆར་གཞི་ནང་མིན་ནུག། འདི་ཚུ་འཛོལ་ཏེ་སྦེ་ཚུད་སོངམ་ཨིན་པས་ཟེར་སྒང་ལས་ཏེ་ད་རེས་ང་བཅས་མི་སེར་ལུ་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་ད་རེས་ང་གིས་གནས་ཚུལ་ཅིག་གོ་སྟེ་སྦེ་འབདཝ་ད་ཞབས་ཏོག་ལྷན་ཁག་གི་ཁ་ཐུག་ལས་ཏེ་མ་དངུལ་མང་མང་ཉུང་ཉུང་རེ་ཡར་དང་མར་ལས་སྦེ་འཚོལ་ཏེ་སྦེ་ད་རེས་ལོག་སྟེ་སྦེ་ཏེ་ལཱ་འདི་ཚུ་འགོ་བཙུགས་པའི་གི་ལོ་རྒྱུས་སྦེ་དེ་སྦེ་འདུག། ཨིན་རུང་ད་ཅི་ང་གོང་ལུ་ཞུ་དོ་བཟུམ་སྦེ་བསྐྱར་ཞིབ་ཀྱི་འགན་ཁུར་ནང་ལུ་འབད་བ་ཅིན་ཅིག་ཨ་ནི་བཟུམ་ཨིན་ཟེར་ཞུ་ནི། ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ད་ད་རེས་ཀྱི་འདས་པའི་གི་ཚོགས་ཐེངས་20པ་ནང་ལུ་འདི་ཚུ་ལོ་རྒྱུས་སླབ་སྟེ་སྦེ་འབད་བའི་སྐབས་སུ་ལུ་ཏེ་ད་གི་ཞབས་ཏོག་ལྷན་ཁག་ནང་ལས་འདི་ཚུ་འཛོལ་ཏེ་སྦེ་ཚུད་ཡར་སོངམ་ཨིན་མས། ཏེ་འདི་ཚུ་ང་བཅས་ནང་ལུ་མ་དངུལ་བཞག་བཞགཔ་ར་མེད་ཟེར་སྒང་ལས་ཕམ་ཤོས་ར་ང་བཅས་མི་སེར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གོ་སྐབས་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་གྱི་ཐུགས་གཏད་དེ་སྦེ་ཡར་སོང་སྟེ་སྦེ་ང་གིས་གོ་སྐབས་སྒྲུབ་སྟེ་སྦེ་ཡར་སོང་པ་ཅིན་ད་ཅི་ཞུ་དོ་བཟུམ་སྦེ་ཚོགས་སྡེ་ཆེན་མོའི་ནང་ལས་གྲུབ་པའི་གི་གྲོས་ཆོད་ག་ཅི་ར་ཨིན་རུང་བསྟར་སྤྱོད་འབད་ནུག་ག་མ་འབད་ག་འདི་འགན་ཁུར་ཅིག་ཐེབས་ཏེ་སྦེ་ར་འབག་དགོཔ་འདི་ཏེ་ང་ར་མནོ་བསམ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཅི་ཁྱོད་ར་གིས་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཏེ་ནཱ་གིས་ད་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་བསྒྲགས་རེ་ཌི་ཡོ་གི་ནང་ལུ་ཡང་ཏེ་ལས་རིམ་བཟོ་མི་སྦེ་ཏེ་ཧ་ལམ་ལོ་གསུམ་དེ་ཅིག་གི་རྩིས་ཏེ་ཕྱག་ཞུ་སྦེ་འབདཝ་ད་ལུ་ཏེ་བརྡ་བརྒྱུད་དང་འབྲེལ་བའི་གི་ཉམས་མྱོང་ཡང་ནཱ་ལུ་ཡོདཔ་སྦེ་འབདཝ་ད་ལུ་ཅི་ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དབང་འདུས་རྫོང་ཁག་ནང་ལས་ལགས། ནཱ་གིས་འབྲུག་རྒྱལ་ཁབ་ཀྱི་ནང་ལུ་ད་རེས་ཀྱི་བརྡ་བརྒྱུད་ཀྱི་གནས་ཚད་དང་གནས་སྟངས་འདི་ག་ཅི་བཟུམ་ཅིག་ལུ་ལྷོད་དེ་ཡོདཔ་ཨིན་ན་ཅིག་གཅིག་ལགས། དེའི་བསྒྱུར་བཅོས་དང་ལེགས་བཅོས་ཏེ་གཞུང་ལུ་གྲོས་འབུལ་དང་བསྐྱར་ཞིབ་ཀྱི་ཐོག་ལས་སྦེ་གཞུང་ལུ་གྲོས་འབུལ་དང་འདི་ཚུ་ཕུལ་ནི་ཨིན་རུང་ག་དེ་སྦེ་རྒྱབ་སྐྱོར་ཚུ་ཕུལ་ཚུགས་ག་ཟེར་མི་ཅིག་ལགས། ད་བརྡ་བརྒྱུད་ད་ང་བཅས་ར་གི་གཞུང་ལྷན་སྡེ་གསུམ་གྱི་ནང་ལས་ཏེ་བཞི་པ་འདི་བརྡ་བརྒྱུད་རྩིས་ཨིན་མས། དེ་ཁག་ཆེ་ཏོག་ཏོ་ག་དེམ་ཅིག་ཨིན་ན་ནཱ་གིས་མཁྱེན་ཨ་ནི་སྦེ། ད་ང་བཅས་རྒྱལ་ཡོངས་ག་དེམ་ཅིག་སྦེ་གོ་སྐབས་ཅིག་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ལུ་མ་དངུལ་གྱི་རྒྱབ་སྐྱོར་ག་དེ་སྦེ་འབད་ནི་ཨིན་ན་འདི་ང་བཅས་ཀྱིས་ལོ་རྒྱུས་སླབ་མ་སླབ་མི་སེར་ག་ར་གིས་མཁྱེན་ཨིན་ཟེར་ཞུ་ནི། ཁྲིམས་དང་སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་འབད་ནི་དང་ཏེ་འདི་གི་འགན་ཁུར་འབག་སྟེ་གིས་སྦེ་བརྡ་བརྒྱུད་འདི་སྒྲིང་སྒྲིང་བཟོ་ནི་འདི་ཏེ་ང་བཅས་ལུ་འགན་ཁུར་སྦོམ་སྦེ་ར་ཕོགཔ་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཏེ་ད་གཞུང་འདི་གིས་ཕྱག་ལཱ་ག་དེ་སྦེ་མཛདཔ་ཨིན་པས་ག་དང་ང་བཅས་ར་ལྡོག་ཕྱོགས་འདི་གིས་དགག་པ་ག་དེ་སྦེ་རྐྱབ་ཨིན་པས་ག་འདི་ཚུ་ཚུལ་དང་མཐུནམ་སྦེ་ལཱ་འབདཝ་མས་ག་མི་འབད་ག་འདི་ཚོགས་ཁང་ནང་གི་ཏེ་ལྡོག་ཕྱོགས་འགོ་ཁྲིདཔ་རྐྱངམ་ལྡོག་ཕྱོགས་ཀྱི་ཚོགས་པ་རྐྱངམ་ཅིག་མེན་ཟེར་ཞུ་ནི། ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་ཚུ་མི་སེར་ལུ་ཕན་ཐོགས་པས་ག་མི་ཐོགས་པས་ག་ཏེ་དབྱེ་ཞིབ་འབད་ནི་འདི་ཏེ་ང་བཅས་བརྡ་བརྒྱུད་ཀྱི་འགན་ཁུར་ཡང་འདི་ཨིན་ཟེར་ཞུ་ནི། ད་རེས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བརྡ་བརྒྱུད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཡོད་ན་མེད་ན་རྒྱང་བསྒྲགས་ལས་འཛིན་རྐྱངམ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་སྟབས་བདེ་བའི་ཧོངས་ལས་མནོ་ཐུགས་རྗེ་ང་བཅས་ར་མི་སེར་གྱིས་ཐུགས་རྗེ་གནང་པ་ཅིན་སྟབས་བདེ་བའི་ལེ་ཤ་འདུག་ཟེར་ཞུ་ནི། སྟབས་མ་བདེ་བའི་ཧོངས་ལས་མནོ་བསམ་བཏང་སྟེ་སྦེ་འགྱོ་འབདཝ་འདྲཝ་ཅིག་འབད་བ་ཅིན་སྟབས་མ་བདེ་བའི་ལེ་ཤ་མི་སེར་གྱིས་ཏེ་ད་ཉིན་ལྟར་བཞིན་དུ་ཏེ་ད་ང་བཅས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་བཀོད་བཀོད་ས་ར་འདུག་ཟེར་ཞུ་ནི། སྟབས་མ་བདེ་བའི་ལེ་ཤ་འདུག། སེལ་དགོ་པའི་ལེ་ཤ་ར་འདུག་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ཀྱི་ཁ་ཐུག་ལས་ང་བཅས་ཀྱི་ཁ་ཐུག་ལས་བརྡ་བརྒྱུད་ཀྱི་རང་དབང་འདི་ཡོད་ཟེར་ཏེ་ང་བཅས་ར་ཞལ་ལས་རྐྱངམ་ཅིག་མེན་པར་འབད་ཞིནམ་ད་ཡོད་མི་འདི་ཁྲིམས་དང་འཁྲིལ་ཏེ་སྦེ་ལག་ལེན་འཐབ་དོ་ག་མ་འཐབ་པས་ག་འདི་ཏེ་ང་བཅས་ཁ་ཐུག་ལས་འགན་ཁུར་ཅིག་འབག་སྟེ་གིས་སྦེ་ཏེ་བསྐྱར་ཞིབ་འབད་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ལགས། ད་ཅི་ཁྱོད་ར་ད་འབྲེལ་བའི་གི་ད་དྲི་བ་ཅིག་ཞུ་དོ་ཞུ་བ་ཅིན་ཅི་ད་རེས་ཁྱོད་ཀྱིས་ད་ཧ་ལམ་དབང་འདུས་རྫོང་ཁག་ནང་ལུ་ད་རྒེད་འོག་15འབད་ས་ལས་ཅིག་རྒེད་འོག་14དེ་ཅིག་གི་ནང་ལུ་ད་ཧ་ལམ་གོམས་འདྲིས་ལྟ་སྐོར་དེ་འབད་ཚར་ཡི་ཟེར། ད་འདི་ནང་ལུ་སྟབས་བདེཝ་མ་བདེཝ་གདོང་ལེན་ཚུ་ལེ་ཤ་ར་ཡོདཔ་འོང་། ཨིན་དེ་ར་འབད་རུང་ཁྱོད་ར་གིས་དེ་སྦེ་འགྱོ་སྟེ་གིས་སྦེ་ད་མི་སེར་གྱི་ཁ་ཐུག་ལས་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ག་ཅི་བཟུམ་ཅིག་དགོ་ནི་གི་ཏེ་རེ་བ་དང་རེ་ཆེ་འདི་ཚུ་ཏེ་བསམ་པ་དང་འདི་གི་སེམས་འདི་ཚུ་ག་དེ་སྦེ་འདུག་ལགས། ནཱ་གིས་དེ་སྦེ་འབྲེལ་བ་འཐབ་ལྟ་བ། ད་ད་ལྟོ་ཚུན་ཚོད་ཏེ་ང་གིས་མི་སེར་ཚུ་དང་འབྲེལ་བ་འཐབ་ཕམ་བསོད་ནམས་ཅན་ཚུ་ལས་ཁ་སྐོང་བསླབ་བྱ་རེ་ཞུ་བའི་སྐབས་སུ་ལུ་ཏེ་གནམ་མེད་ས་མེད་ཡོན་ཏན་དང་རིག་པ་གསརཔ་ལེ་ཤ་ཅིག་ར་ཐོབ་ཨིན་པས་ཟེར་ཞུ་ནི་ལགས། ད་དཔྱེ་ཅིག་ཞུ་བ་ཅིན་ཏེ་ཧེ་མ་གི་འདེམས་ངོ་ཚུ་གིས་ལེགས་པའི་གི་ཆ་ཨ་ནེ་སྦེ་འདུག་ཟེར། ཉེས་པའི་གི་ཆ་ཨ་ནེ་སྦེ་ཨིན་པས་ཟེར། ཁྱོད་ཀྱིས་གོ་སྐབས་ཅིག་ཐོབ་སྟེ་སྦེ་ཡར་སོང་པ་ཅིན་ཨ་ནི་ཨ་ནེ་སྦེ་མཛད་ཤིག། ཨ་ནི་ཨ་ནེ་སྦེ་འབད་དགོ་པས་ཟེར། ཏེ་གནམ་མེད་ས་མེད་ཡོན་ཏན་ལེ་ཤ་གནང་མི་འདུག་ཟེར་ཞུ་ནི་ལགས། འདི་དང་གཅིག་ཁར་ཏེ་ག་ཏེ་ར་མི་སེར་འདི་ཚུ་ཕྱད་དེ་སྦེ་ག་ཏེ་ར་འགྱོ་སྟེ་འབད་རུང་སྤྱི་ལོ་2008དམངས་གཙོ་ལམ་ལུགས་གསརཔ་འགོ་བཙུགསཔ་ཨིན་པས་ཟེར་ཞུ་ནི། སྤྱི་ལོ་2013འདི་ཐེངས་གཉིས་པ་ཨིན་པས་ཟེར་ཞུ་ནི། ད་ད་རེས་ལོ་ངོ་བཅུ་ཕྲག་གཅིག་གི་ཤུལ་ལས་2018ལུ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ཅན་གྱི་ཏེ་བཙག་འཐུ་ཐེངས་གསུམ་པ་འདི་འགོ་འདྲེན་འཐབ་པའི་སྐབས་སུ་ལུ་ང་བཅས་ར་མི་སེར་གནམ་མེད་ས་མེད་དམངས་གཙོའི་ལམ་ལུགས་སྐོར་ལས་མ་མཁྱེན་མི་གནམ་མེད་ས་མེད་མིན་ནུག་ཟེར་ཞུ་ནི་ལགས། འདི་སྒང་བཟུམ་སྦེ་ཏེ་དེ་ལས་ཁ་དང་དབང་གུ་བཙོང་ཏེ་ནག་སུབ་རྐྱབ་སྟེ་སྦེ་འབད་མི་འདི་ཚུ་ར་འདི་ཏེ་གནམ་མེད་ས་མེད་ཅིག་ལཱ་མི་འབད་ཟེར་ཞུ་ནི། ག་ཏེ་ར་འགྱོ་སྟེ་འབད་རུང་མི་སེར་གྱི་ཁ་ཐུག་ལས་ང་བཅས་ལུ་ཕན་ཐོགས་པའི་མི་འདི་དཔྱེ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འདི་ཨའོ་ང་བཅས་ཁྲིམས་བཟོ་ནི་གི་ལཱ་རྐྱངམ་ཅིག་ཨིན་ཟེར་མེན་པར་འབད་ཞིནམ་ད་རྫ་མ་གདོང་རྫ་ནག་ཟེར་སླབ་དོ་བཟུམ་སྦེ་མི་སེར་གྱི་གདོང་ཁ་ལུ་ང་གིས་འབད་གེ་བཅའ་གེ་ཟེར་ཐོན་སོང་ཞིནམ་ལས་ཏེ་དེ་ལས་མི་སེར་གྱི་སྟབས་བདེཝ་མ་བདེཝ་འདི་ཚུ་རང་གིས་ག་དེ་དྲག་དྲག་རང་གི་འགན་ཁུར་དང་ཏེ་འཁྲིལ་ཏེ་སྦེ་མེད་དེ་ར་འབད་རུང་རང་གིས་ག་དེ་དྲག་དྲག་རྩ་འགེངས་ཏེ་སྦེ་ཏེ་འབད་དགོཔ་འདི་གནམ་མེད་ས་མེད་ཏེ་མི་སེར་གྱི་རེ་བ་འདི་ཨ་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་ག་ཏེ་ར་འགྱོ་སྟེ་འབད་རུང་མི་སེར་ཚུ་ལུ་ད་ལྟོ་ཡང་དེ་སྦེ་ར་ཞུ་དོ་ལགས། ང་ཕམ་མི་ནག་པའི་གི་བུ་གཞི་ཅིག་ཨིན་ཟེར་ཞུ་ནི། ཏེ་གཅིག་གིས་སླབ་པའི་བློ་དང་འདྲ། ཉི་མ་ཨིན་མི་ངོ་ཤེསཔ་ཅིག་དང་ཕྱི་རུ་ཨིན་སྐྱེ་ངོ་ཤེས་པའི་མི་ཅིག་ར་ཨིན་ཟེར་ལགས། ཐ་དམ་ཚིག་ལས་རྒྱུ་འབྲས་དཔང་དུ་བཙུགས་ཏེ་སྦེ་ད་ལྟོ་ཚུན་ཚོད་གཞུང་ལུ་ཡང་ཕྱག་ཞུ། རང་གི་ཕམ་ལུ་ཕམ་ཨིནམ་ཤེསཔ་སྒོམ་ལུ་སྒོམ་ཨིནམ་ཤེསཔ་རང་གི་འོག་ལས་ཆུང་ཤོས་འདི་ཚུ་ལུ་ཏེ་ད་འདི་ཚུ་གི་ཏེ་ད་གུས་ཞབས་བརྩི་བཀུར་བསྐྱེད་ཤེས་པའི་མི་ཅིག་ཨིན། ད་ཨ་ནི་འབདཝ་ད་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་གདམ་ཁ་འདི་རང་གི་མི་སེར་ལུ་ག་གིས་ཕན་ཐོགས་པས་ག། ད་ཨ་ནི་འདི་ལེགས་ཤོམ་སྦེ་ཐུགས་རྗེ་རྒྱ་ཆེ་ས་ལས་གནང་སྟེ་སྦེ་གདམ་ཁ་གནང་དགོ་ར་ཟེར་ང་བཅས་ཁ་ཐུག་ལས་ཏེ་མི་སེར་ཚུ་ལུ་ཏེ་གོ་བ་ད་རིས་ཚུ་དེ་སྦེ་ར་སྤེལ་དོ་ཟེར་ཞུ་ནི་ལགས། ལགས། ད་ཅི་ད་ཁྱོད་རའི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་མས། ད་དང་པ་འདི་ཏེ་ཕྱི་འབྲེལ་ལྷན་ཁག་གུ་གི་ཏེ་འཛིན་སྐྱོང་ཏེ་ལས་ཁུངས་ནང་ལུ་ཡང་ཏེ་དེ་སྦེ་ཕྱག་ཕྱིད་ཞུ། དེ་གི་ཤུལ་ལས་འབྲུག་རྒྱང་བསྒྲགས་ནང་ཡང་ཕྱག་ཕྱིད་ཞུ། དེ་གི་ཤུལ་ལས་ཕྱི་རྒྱལ་ཁབ་ཏེ་མ་ལེ་ཤི་ཡ་དང་སིང་ག་པུར་ཚུ་ནང་ལས་ཕར་ཡང་ཏེ་ཕྱག་ཕྱིད་ཏེ་དེ་བཟུམ་མའི་གི་གོ་སྐབས་ལེན་ཏེ་གི་ཕྱག་ཞུ་འབདཝ་ད་ལུ་ཁྱོད་ར་གི་སེམས་ཁ་ལས་འབྲུག་གི་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱལ་ཡོངས་ཚོགས་སྡེ་འདི་ནང་ར་འཛུལ་ཞུགས་འབད་དེ་གི་སྦེ་ཏེ་ད་བཙག་འཐུ་གྲུབ་སྟེ་གི་སྦེ་ཕྱག་ཕྱིད་ཞུ་དགོཔ་འདུག་ག། དེ་མེན་ཏེ་ཁྱོད་ར་གིས་ད་རེས་སྒེར་གྱི་ལཱ་ཅིག་འབདཝ་ད་དེ་ནང་ལུ་ཡང་ཏེ་གཞུང་ལུ་ཕྱག་ཕྱིད་ཞུ་བའི་གི་གྲངས་སུ་མི་ཚུད་ག་ཟེར་ཏེ། ལགས། དེ་ཐུགས་བདེན་ཟེར་ཞུ་ནི་ལགས། ཕྱག་ཕྱི་ཞུ་བའི་གི་ཐུགས་བཞེད་གནང་པ་ཅིན་འཆམ་འཆམ་མི་ཅིག་གིས་ཚུལ་དང་མཐུནམ་སྦེ་དུས་ཚོད་ཁར་ལུ་འོང་སྟེ་སྦེ་རང་གི་འགན་ཁུར་འདི་འཐུས་ཤོར་མེད་པར་འབག་སྟེ་གི་སྦེ་ཏེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་དེ་ཕྱག་ཕྱི་ཞུ་བའི་གྲངས་སུ་ར་ཨིན་ཟེར་ཞུ་ནི། གཡུས་ཁ་ལུ་སྡོད་མི་གི་མི་སེར་སོ་ནམ་པ་ཅིག་གིས་རང་གི་ལཱ་འདི་མ་བཏུབ་བཏུབ་སྦེ་རང་མགོ་རང་འདྲོངས་སྦེ་སྡོད་དེ་འབད་བ་ཅིན་དེ་ཕྱག་ཞུ་བའི་གྲངས་སུ་ར་ཨིན་ཟེར་ཞུ་ནི་ལགས། གཞུང་ནང་ལུ་སྡོད་མི་རྐྱངམ་ཅིག་དང་སྒེར་གྱི་ཚོང་ལཱ་འཐབ་སྟེ་སྦེ་སྡོད་མི་རྐྱངམ་ཅིག་ཕྱག་ཞུ་སྦེ་བརྩིཝ་མེན་ཟེར་ཞུ་ནི། ད་རེས་ང་ར་གིས་ཏེ་ད་མནོ་བསམ་ཅིག་རྒྱ་ཆེ་ས་ལས་བཏང་སྟེ་སྦེ་བཅའ་མར་གཏོགས་དགོ་མི་འདི་ང་གིས་ང་ར་རྐྱངམ་ཅིག་སྦེ་སྡོད་པ་འདི་ཏེ་ད་ང་གིས་ད་ལྟོ་ཚུན་ཚོད་དམ་གཞུང་གི་བཀའ་དྲིན་ལས་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་ཆོས་ཡོན་ཏན་མ་ཧེ་བཟུམ་ཅིག་སྦྱང་། གཞུང་གི་ནང་ལུ་གཞུང་གི་དངུལ་ཕོགས་ཟེར་ཏེ་སྦེ་ཏེ་འདི་ཚུ་གི་ཉམས་མྱོང་ཅིག་ཐོབ་པའི་སྐབས་སུ་ལུ་སྒེར་གྱི་ཏེ་ཚོང་ལཱ་ཅིག་འཐབ་འདི་གི་ཉམས་མྱོང་ཅིག་ཡོད་པས་སྦེ་ཏེ་ང་གིས་ཏེ་དེ་སྦེ་སྡོད་པ་འདི་ཏེ་ད་མི་སེར་གྱི་སྦུག་ན་ལུ་ཚར་གཅིག་ཏེ་བཅའ་མར་ཅིག་གཏོགས་ཏེ་སྦེ་འབདཝ་འདྲཝ་ཅིག་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ཕམ་མི་ནག་པའི་གི་བུ་གཞི་ཅིག་ཨིན་ཟེར་ཞུ་ནི། གཡུས་ཁ་ལས་ཕར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་ང་ར་གིས་ཤེས་ཡི་ཟེར་ཞུ་ནི། ཨིན་རུང་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་མ་གཏོགས་པར་ང་ར་གི་ཚོང་ལཱ་འདི་འཐབ་སྟེ་སྦེ་ར་སྡོད་དོ་འདྲཝ་ཅིག་འབད་བ་ཅིན་ང་རའི་སྡོད་སའི་ཐིམ་ཕུག་ལུ་མར་འབདཝ་ད་ཚོང་ལཱ་འདི་ལུ་གཙོ་བོ་བཏོན་ཏེ་སྦེ་ང་ར་རྐྱངམ་གཅིག་གི་མནོ་བསམ་ལཱ་འདི་ར་འབད་སྡོད་དགོཔ་ཨིན་པས་ཟེར་ཞུ་ནི་ལགས། འདི་ཚུ་མི་རྣམས་ཀུན་གྱིས་མཁྱེན་ས་ཨིན་ཟེར་ཞུ་ནི། གལ་སྲིད་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་ཅིག་གཏོགས་ཏེ་སྦེ་གོ་སྐབས་ཅིག་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ངེ་གི་ལཱ་འདི་ར་འདི་ཨིན་པས་ཟེར་ཞུ་ནི། དྲོ་པ་ལས་འབད་རུང་ཉིནམ་ཨིན་རུང་ཕྱི་རུ་ཨིན་རུང་མནོ་བསམ་བཏང་དགོཔ་ཟེར་རུང་ལཱ་འབད་དགོཔ་ཟེར་རུང་མི་སེར་གྱི་ཏེ་མནོ་བསམ་བཏང་ནི་འདི་ལཱ་འབད་ནི་ཨིན་པས། ཨ་ནི་འབདཝ་ད་ཕན་ཐོགས་ཧིང་ནང་ལུ་ཁྱད་པར་ཡོད་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་ང་གིས་སྒེར་གྱི་ལཱ་ང་ར་ཚོང་ལཱ་འདི་ཚུ་བཞག་སྟེ་སྦེ་ད་རེས་ཨ་ནི་བཅའ་མར་གཏོགས་དགོ་མི་འདི་གནད་དོན་འདི་ཨིན་ཟེར་ཞུ་ནི་ལགས། ལགས། ད་ཅིག་ཐད་རི་བ་རི་ཞུ་དགོ་པས་ལགས། ད་ག་ར་ལུ་དེ་སྦེ་ར་ཞུ་དོ་ལགས། ལོགས་ཅིག་ཁ་ལས་འབདཝ་ད་ལུ་ཏེ་མི་སེར་ལུ་གདམ་ཁ་བྱིན་ནི་ཟེར་ཏེ་ད་ལྕོགས་གྲུབ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ག་ཅི་ཏེ་ལྕོགས་གྲུབ་ཅན་ཤེས་རབ་ཅན་ཡོན་ཏན་ཅན་ཏེ་མཁས་རིག་ཅན་འདི་ཚུ་གདམ་འཐུ་འབད་ནི་དེ་ལས་ཏེ་གདམ་ཁ་བྱིན་དོ། ཏེ་ལོགས་ཅིག་ཁ་ལས་འབདཝ་ད་ལུ་ག་ར་གིས་ར་ཏེ་ཐོབ་རིམ་པ་ཐོབ་གོ་ས་ལུ་ད་ཏེ་ད་རེས་ཏེ་ལགས་སོ་སྐུ་མཁྱེན་ར་སྦེ་ཏེ་དེ་སྦེ་ཏེ་སྙིང་ཐག་པའི་སྒོ་ལས་ཏེ་མི་ནག་པའི་གི་བུ་ཚ་ཨིན་ཟེར་ཏེ་འདི་གིས་འདི་ནང་ལུ་སྟབས་བདེཝ་མ་བདེཝ་ད་ཏེ་འདི་དཀའ་ངལ་འདི་ཚུ་ཡང་ཤེས་ཟེར། ད་མ་ཐོབ་ཚར་བའི་སྒང་ལས་ཏེ་ཁ་ཆེཝ་བླམ་ཆེ་བླ་མ་རང་ཆེ་ཟེར་ཏེ་གཡུས་ཁ་ཏེ་ཐད་ཀར་ལྷོད་ནི་ཡང་མེད་འབདཝ་ད་ལུ་འདི་ཚུ་ད་ཐད་རི་བ་རི་ཐོབ་གོ་ས་དང་ཐོབ་རིམ་པ་ད་འདི་མེན་ག་ཟེར་མི། ལགས་སོ། ད་དེ་ཏེ་ད་ང་བཅས་ར་གཅིག་གིས་སླབ་པའི་བློ་དང་འདྲ་ཡི་ལགས། མི་རྣོ་རིགས་མི་གཅིག་བྱ་སྤུ་རིགས་མི་གཅིག་ཨིན་ཟེར། ཏེ་སྲིད་པ་ཁམས་གསུམ་འདི་ནང་ལུ་ག་ཅི་སྲིད་ཨིན་ཟེར་ཞུ་ནི་ལགས། དེ་སྦེ་ཞུཝ་ད་ཏེ་ད་ང་བཅས་ར་མི་སེར་གྱིས་མ་མཁྱེནམ་ག་ནི་ཡང་མིན་ནུག་ཟེར་ཞུ་ནི་ལགས། ད་རེས་ང་བཅས་གོམས་འདྲིས་ལྟ་སྐོར་འབད་དེ་སྦེ་འགྱོ་བའི་སྐབས་སུ་ལུ་མི་སེར་གྱིས་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ལུ་དེ་སྦེ་ར་བཤད་དེ་སྦེ་སླབ་ཨིན་པས་ཟེར་ཞུ་ནི། མ་ཐོབ་ཚུན་ཚོད་ལགས་སོ་སྐུ་མཁྱེན་ར་ལགས་སོ་སྐུ་མཁྱེན་ར་ཟེར་ཐོབ་པའི་སྒང་ལས་ད་དེ་ལས་ང་བཅས་མི་སེར་གྱིས་ཊེ་ལི་ཕོན་ཅིག་རྐྱབ་སྟེ་འབད་རུང་བརྒྱུད་འཕྲིན་ཅིག་བཏང་སྟེ་འབད་རུང་བརྒྱུད་འཕྲིན་ཡང་ཐུག་མ་བཏུབ་པར་འབད་མི་འདུག་ཟེར། ལོ་རྒྱུས་སླབ་མི་དེ་སྦེ་ར་འདུག་ཟེར་ཞུ་ནི་ལགས། རང་གི་ཁ་ཐུག་ལས་དཔྱད་སོང་པ་ཅིན་ཏེ་དེ་ལས་འདི་བཟུམ་མའི་གི་གཏམ་མནོ་བསམ་བཏང་བཏངམ་སྦེ་མེད་ཟེར་ཞུ་ནི། གཉིས་པ་གི་ཐད་ཁར་སོངམ་ད་ལུ་ད་རེས་དོན་ཆ་ར་འདི་ནང་ལུ་བཅའ་མར་གཏོགས་དགོ་མི་འདི་གཏམ་ང་བཅས་ར་མི་སེར་ཉམ་ཆུང་གི་བུ་གཞི་ཚུ་གི་གྲས་ལས་ང་གིས་ཅིག་བཅའ་མར་གཏོགས་ཏེ་སྦེ་འབད་བ་ཅིན་ང་བཅས་ར་མི་གི་མནོ་བསམ་ལུ་ད་རེས་ག་ར་གི་ལྟར་སྣང་ལུ་ག་དེ་སྦེ་འདུག་ཟེར་བ་ཅིན་བཙག་འཐུ་ནང་ལུ་བཅའ་མར་གཏོགས་དགོ་པ་ཅིན་ཡང་མི་འདི་རྒྱུ་ཡོད་མི་ཅིག་ར་དགོ་པས་ཟེར། དངུལ་ཡོད་མི་ཅིག་ར་དགོ་པས་ཟེར། ཡང་ཅིན་ཕམ་འདི་ར་སྒྲིང་སྒྲིང་ཅིག་རྒྱབ་ཐག་ཡོད་མི་ཅིག་ར་དགོ་པས་མས། དེ་མེན་པ་ཅིན་བཙག་འཐུ་རྒྱལ་ཁ་ཐོབ་ཚུགས་པར་ལཱ་ཁག་འདུག་ཟེར། མི་སེར་གྱིས་ལ་ལུ་གིས་ཐུགས་བཞེད་དེ་སྦེ་གནངམ་ཨིན་པས་ཟེར་ཞུ་ནི། ང་བཅས་ར་ཉམ་ཆུང་འདྲ་འདྲ་གི་གྲས་ལས་ལ་ལུ་ཅིག་གིས་སེམས་ཤུགས་བསྐྱེད་མ་ཚུགས་པར་བཅའ་མར་གཏོགས་མ་ཚུགས་མི་འདི་གནད་དོན་འདི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ད་རེས་ང་གིས་གདོང་ཁར་ཅིག་ཐོན་ཏེ་སྦེ་བཅའ་མར་གཏོགས་ད་པ་ཅིན་ཨའོ་ཁོ་གིས་འབད་ཚུགས་པ་ཅིན་ང་གིས་ག་ཅི་སྦེ་འབད་མི་ཚུགས་པ་ཟེར་མནོ་ཡི་གི་མནོ་བསམ་ཅིག་བཏང་སྟེ་སྦེ་བཅའ་མར་གཏོགས་འོང་ཟེར་མནོ་སྟེ་སྦེ་ང་གིས་གདོང་ཁར་ཐོན་མི་འདི་འདི་ཨིན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་སོངམ་ད་ལུ་ནཱ་གིས་གསུང་མི་འདི་ཧེ་མ་མ་འབད་མི་ཅིག་ད་རེས་འབདཝ་མས་ཟེར་ཞུཝ་མེན་མས་ལགས། ཧེ་མ་མཛད་དེ་སྦེ་འདུག་ཟེར་ཞུ་ནི། ཡོད་མི་ཚུ་གི་ཁ་ཐུག་ལས་ང་བཅས་ར་མི་གི་སེམས་འདི་ཏེ་དེ་ལས་ལ་ལུ་གིས་ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ལ་ལུ་ཅིག་མ་པ་ལས་ཐོབ་གོ་ས་ལུ་ད་ཐོབ་ནི་བཅའ་ནི་ཅིག་ལུ་རེ་བ་བསྐྱེད་དེ་སྦེ་འབད་བའི་སྒང་ལས་ང་བཅས་ར་ཨ་ནི་སེམས་འདི་ཤུགས་ཆེ་བའི་སྒང་ལས་གཡུས་ཁ་ལས་ཕར་ལུ་འབད་དེ་འབད་རུང་ནག་སུ་རྐྱབ་ས་ལས་རྐྱབ། མི་ལུ་མགུ་སྐོར་ས་ལས་སྐོར། གནམ་མེད་ས་མེད་ལྕང་སར་འགྱོ་ས་ལས་འགྱོ་སྟེ་སྦེ་ད་རེས་ཚོགས་རྒྱན་འགོ་བའི་གི་དུས་ཚོད་འདི་ཁར་ལུ་ད་ང་གིས་ཏུ་ར་ནེམ་ཅིག་སྤྲོད་གེ་ཟེར། ད་ཨ་ཞང་ཁྱོད་ཀྱིས་མ་ཡི་ཟེར། ཚོགས་རྒྱན་འདི་ངེའི་ནང་ལུ་ཟེར། ཨ་ནི་བཟུམ་འབད་མི་ལེ་ཤ་འདུག་ཟེར་ཞུ་ནི། གནས་ཚུལ་ལེ་ཤ་གོཝ་ཨིན་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འདི་ང་བཅས་ཉམ་ཆུང་ཚུ་གིས་བཅའ་མར་གཏོགས་པ་ཅིན་དམ་ཁྲིམས་ལས་འགལ་ཏེ་སྦེ་དུས་ཚོད་བྱིན་ད་ཡང་མི་ཆོག་ཟེར་ཞུ་ནི། གཉིས་པ་སོངམ་ད་ང་བཅས་ཉམ་ཆུང་ལས་སྤྲོད་ནི་ག་ནི་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་བཅའ་མར་ཅིག་གཏོགས་གོ་སྐབས་ཅིག་ཐོབ་སྟེ་སྦེ་ཐོན་སོང་པ་ཅིན་ད་ཅི་ཞུ་དོ་བཟུམ་མའི་ཆུའི་དབྱེ་བ་འདི་འབད་བ་ཅིན་ང་བཅས་ཧིང་སངས་ས་སྦེ་བཟང་སྟེ་སྦེ་བཞག་འོང་ཟེར་ཞུ་ནི། ཤུལ་ལས་མི་དྲག་དྲག་སྨོ་རུང་མི་སེར་ཉམ་ཆུང་ཅིག་གིས་ཨ་ལུ་ཅིག་གིས་བཅའ་མར་གཏོགས་དགོ་དེ་ར་གཏོགས་དགོ་དེ་ར་འབད་རུང་དེ་གི་ཁྲོད་ལས་བཅའ་མར་གཏོགས་ཆོགཔ་སྦེ་བཟོ་དགོཔ་འདི་ད་རེས་ང་བཅས་བཅའ་མར་གཏོགས་མི་ཚུ་གི་འགན་ཁུར་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ད་ཅི་ང་ཞུ་དོ་བཟུམ་སྦེ་མི་རང་སོ་སོ་གི་མནོ་ཐངས་བསམ་པ་གི་ཁྱད་པར་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཅིག་དྲི་བ་མཇུག་འདི་ར་ཅིག་ད་རེས་དབང་འདུས་རྫོང་ཁག་ནང་ལུ་འབད་བ་ཅིན་དང་ནི་ཅན་གྱི་མི་ངོམ་ཏེ་ག་དེ་ཅིག་རྩིས་འཐེན་ཏེ་ཡོད་ག། ད་འདི་ཚུ་གི་གྲས་ལས་ཏེ་ཨིན་ཅི་མིན་ཅི་ཁྱེད་འདི་ར་བཙག་འཐུ་འབད་དགོ་ཏེ་བཅའ་དགོ་ཟེར་བ་ཅིན་ཁྱེད་ནང་ལུ་ཁྱད་ཆོས་བཟང་པོ་ཅིག་ག་ཅི་ཡོད་ག་ཟེར་ལགས། ལགས་སོ། ད་ད་ལྟོ་ཚུན་ཚོད་ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ང་བཅས་དབང་འདུས་རྫོང་ཁག་ཤར་དར་བརྒྱད་རྒེད་འོག་15་ཟེར་ ཏེ་ད་ལྟོ་ཚུན་ཚོད་ཨིན་ཡང་རྒྱལ་ས་ལྟེ་བ་སྦོ་ལོགས་ཁར་འབདཝ་ད་ག་གིས་ཏེ་ད་དབང་འདུས་རྫོང་ཁག་གི་སྐོར་ལས་མ་མཁྱེནམ་གནམ་མེད་ས་མེད་ག་ཡང་མེད་ཟེར་ཞུ་ནི། རྒེད་འོག་15་ནང་ལས་ད་རེས་འདེམས་ངོ་འཐུས་མི་ཏེ་ང་བཅས་མི་བཞི། ད་རེས་ཀྱི་རུང་ཏེ་ཆེ་བསྟོད་ཅན་གྱི་འཐུས་མི་བཀྲ་ཤིས་རྡོ་རྗེ་ཁོ་ར་རྩིསཝ་ད་མི་བཞི་ཏེ་ང་བཅས་འདེམས་ངོ་གསརཔ་འཐུས་མི་དེ་སྦེ་འདུག་ཟེར་ཞུ་ནི་ལགས། མི་སེར་གྱིས་ང་ལུ་ག་ཅི་སྦེ་ར་ངེ་གི་ཁྱད་ཆོས་ག་ཅི་ལུ་གཞི་བཞག་སྟེ་སྦེ་ང་ལུ་རྒྱབ་སྐྱོར་གནང་དགོཔ་སྨོ་ཟེར་བ་ཅིན་དང་པ་དང་པ་ཟེརཝ་ད་ང་བཅས་ཀྱི་ལཱ་འདི་ཁྲིམས་བཟོ་གི་ལཱ་ཨིན། བསྐྱར་ཞིབ་ཀྱི་འགན་ཁུར་ཨིན་ཟེར་མི་འདི་ང་བཅས་ར་མི་སེར་གྱིས་མཁྱེན་དགོ་ཟེར་ཞུ་ནི་ལགས། ཨ་ནི་འགན་ཁུར་འདི་དང་འཁྲིལ་ཏེ་སྦེ་ང་བཅས་ར་མི་ལུ་ཉམས་མྱོང་ག་དེ་སྦེ་ཡོད་ག་འདི་མི་སེར་གྱིས་ཐུགས་བཞེད་གནང་དགོ་ཟེར་ཞུ་ནི། མི་སེར་ལུ་དགོ་པའི་གི་ཁྲིམས་འདི་མི་སེར་སྤྱིར་བཏང་ལུ་ཕན་པའི་གི་ཁྲིམས་འཕྲལ་གྱི་ཁྲིམས་ཕུགས་ཀྱི་ཕན་ཐོགས་པའི་གི་ཁྲིམས་བརྩམ་དགོཔ་ཨིན་པ་ཅིན་ང་བཅས་ར་མི་འདི་ཟས་ལྔ་མེད་བཟའ་བཅུ་མེད་བཟའ་སྟེ་སྦེ་སྦོམ་དགོ་པའི་མི་ཅིག་ར་དགོཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ང་ར་བཟུམ་ཅིག་འབད་བ་ཅིན་ཏེ་ད་མི་སེར་གྱིས་ང་ལུ་ཐུགས་ག་ཅི་གི་གནད་དོན་ལས་བརྟེན་ཏེ་སྦེ་ང་ལུ་ག་ཅི་སྦེ་ཐུགས་གཏད་དགོཔ་ཨིན་ན་ཟེར་ང་ར་གིས་ཏེ་ད་དོན་ཚན་ཁག་གཉིས་དེ་ཞུ་བ་ཅིན་དང་པ་དང་པ་འདི་ར་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་མི་སེར་ཉམ་ཆུང་གི་སྐྱིད་སྡུག་འདི་དང་མི་སེར་ཉམ་ཆུང་གི་གནས་སྟངས་འདི་སྟབས་བདེཝ་མ་བདེཝ་འདི་ང་བཅས་ར་མི་སེར་ཉམ་ཆུང་གིས་ར་ཤེས་ཡི་ཟེར་ཞུ་ནི། གཉིས་པ་ཟེརཝ་ད་དམ་ང་ར་དཔེ་ཆ་འདི་སེམས་ཐོག་ཁར་ཏེ་ནང་པའི་རིག་གཞུང་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་ཅིག་ཨིན་ཟེར་ཞུ་ནི། ཐ་དམ་ཚིག་དང་ལས་རྒྱུ་འབྲས་ལུ་གནམ་མེད་ས་མེད་བརྩི་བཀུར་ཡོད་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ད་ཅི་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་འགན་ཁུར་འདི་ཁྲིམས་བཟོ་ནི་རྐྱངམ་ཅིག་ཨིན་པས་ཟེར་མེན་པར་འབད་ཞིནམ་ད་ང་གིས་དེ་ལས་ལྷག་པའི་གི་འགན་ཁུར་ཅིག་འབག་སྟེ་སྦེ་མི་སེར་ལུ་ཏེ་ག་དེ་དྲག་དྲག་ཕྱག་ཞབས་ཏོག་ཞུ་ནི་གི་མནོ་བསམ་ཡོད། ཨ་ནི་འབད་ནི་འདི་གིས་ཏེ་ད་མི་སེར་གྱིས་འབད་རུང་བློ་གཏད་ཚུགསཔ་ཅིག་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་མཇུག་ར་ད་ངེའི་ཁ་ཐུག་ལས་དྲི་བ་ད་འདི་དང་འདི་ཚུ་ཅིག་ག་ནི་མེད། ཏེ་ང་རའི་ཁ་ཐུག་ལས་དྲི་བ་ནང་མ་ཚུད་དེ་ར་འབད་རུང་ད་གཞན་ཁྱོད་ར་གིས་ཏེ་དབང་འདུས་རྫོང་ཁག་གི་མི་སེར་ཏེ་ཡོངས་ལུ་ཏེ་ག་ཅི་ཞུ་ནི་བཅར་ནི་ཡོད་རུང་ར་ད་གོ་སྐབས་ནཱ་ལུ་ཕུལ་གེ་ཞུ་ནི་ལགས། ད་ད་རིས་དང་པ་ར་ཏེ་ད་ཞུ་དོ་བཟུམ་སྦེ་ཏེ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་ཅིག་གནང་མི་འདི་གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར་ཞུ་ནི་ལགས། ང་གིས་རྒེད་འོག་14་དེ་ཅིག་བསྐོར་ཚར་ཡི། ད་ཨ་ད་རྒེད་འོག་ནང་ལུ་རྐྱངམ་ཅིག་མ་ལྷོད་ཟེར་ཞུ་ནི། ཏེ་རྒེད་འོག་14་གི་བསྐོར་ཚར་ཡི་ཟེར་སླབ་སྟེ་འབད་རུང་མི་སེར་ཡོད་ཚད་ག་ར་ད་ང་གིས་བྱེལ་ཅི་ཡི་ཟེར་ཞུ་ནི་མེན་ལགས། ད་ཅི་ཞུ་དོ་བཟུམ་སྦེ་གནད་དོན་འདི་ད་རེས་ཨ་ནི་གོ་སྐབས་ཅིག་གནང་བ་ད་ང་བཅས་མི་སེར་ལུ་ངོ་སྤྲོད་འབད་ནི་གི་ལས་རིམ་གནམ་མེད་ས་མེད་ཕན་ཐོགས་ཅི་ཡི་ཟེར་ཞུ་ནི། འདི་དང་གཅིག་ཁར་ང་ར་ཁ་ཐུག་ལས་ད་རིས་མཇུག་ར་ཞུ་ནི་ཅིག་འདི་ད་ལྟོ་ཚུན་ཚོད་ང་གིས་ང་ར་མི་ཕམ་མི་ནག་པའི་གི་བུ་གཞི་ཅིག་ར་ཨིན་ཏེ་ར་འབད་རུང་རྒེད་འོག་ག་ཏེ་ལུ་ར་འབད་རུང་གཡུས་ཚན་ག་ཏེ་ར་ལྟ་སྐོར་ནང་ངོ་སྤྲོད་འབད་དེ་སྦེ་འགྱོ་སྟེ་འབད་རུང་ག་ཏེ་སེམས་པ་ཞུམ་དགོ་པའི་གི་གནས་སྟངས་ཅིག་མ་ཐོན་ཟེར་ཞུ་ནི་ལགས། ག་ར་གི་ཁ་ཐུག་ལས་ཨའོ་ཡར་ཤོག་མར་ཤོག་ད་རེས་ནཱ་སྡོད་ད་བཟའ་འཐུང་ཟེར་གནམ་མེད་ས་མེད་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་ངོ་སྤྲོད་ཀྱི་ལས་རིམ་འདི་ད་མཇུག་བསྡུ་ཚུགས་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་བཀའ་དྲིན་བསམ་དགོཔ་འདི་གོ་སྐབས་ཐོབ་དང་མི་ཐོབ་འདི་ཁྱད་པར་མེད་ཟེར་ཞུ་ནི་ལགས། བཅའ་མར་གཏོགས་པའི་གི་གནས་སྐབས་འདི་ནང་ལུ་དང་པ་རང་ལུ་ཡོན་ཏན་གཉིས་པ་མི་སེར་ཚུ་གི་ཁ་ཐུག་ལས་ངོས་ལེན་ཏེ་མ་བཏུབ་བཏུབ་སྦེ་གནང་བ་ད་ཏེ་ང་ར་གནམ་མེད་ས་མེད་ཏེ་བསམ་རྫོགས་ཅི། འདི་དང་གཅིག་ཁར་ང་ར་ཁ་ཐུག་ལས་གོ་སྐབས་ཅིག་གནང་སྟེ་སྦེ་ཐོན་སོང་པ་ཅིན་ག་དེ་དྲག་དྲག་ཕྱག་ཞུ་ནི་འདི་ད་ལྟོ་ཚུན་ཚོད་ང་ར་ཁ་ལས་རྐྱངམ་ཅིག་མེན་པར་འབད་ཞིནམ་ད་ཧིང་དང་མིག་དཀྱིལ་ལས་ར་ཏེ་ལོ་རྒྱུས་འདི་མི་སེར་ལུ་དེ་སྦེ་ར་བཤད་དེ་སྦེ་ཡོད། ད་རེས་འབད་རུང་ཞུ་ནི་འདི་དེ་ར་ཨིན་ཟེར་ཞུ་ནི། མི་སེར་གྱི་ཁ་ཐུག་ལས་ཨིན་ཅི་མིན་ཅི་ཚོགས་རྒྱན་འདི་ངེ་ནང་བཙུགས་དགོ་ཟེར་ད་ལྟོ་ཚུན་ཚོད་ག་ཏེ་ར་འབད་རུང་ང་གིས་དེ་སྦེ་ཞུ་ནི་མེད་ཟེར་ཞུ་ནི་ལགས། མི་སེར་ལུ་ཕན་ཐོགས་པའི་གི་འདེམས་ངོ་འདི་ང་བཅས་ར་མི་སེར་ཚུ་གི་ཁ་ཐུག་ལས་ག་དེ་དྲག་དྲག་དབྱེ་བ་དཔྱད་དེ་སྦེ་ཕན་ཐོགས་པའི་གི་འདེམས་ངོ་འདི་བཙག་འཐུ་འབད་དགོཔ་འདི་གནམ་མེད་ས་མེད་གལ་ཆེ། ང་བཅས་ར་མི་དབང་རིམ་བྱོན་ཚུ་གིས་ཏེ་དེ་ལས་ཐུགས་འདུན་སྒྲུབ་ནི་རྒྱལ་ཁབ་ཀྱི་ཞི་བདེ་དང་དགའ་སྐྱིད་ཀྱི་རྩ་བ་འདི་ཁྲིམས་ཨིན་པས། ཁྲིམས་འདི་ལེགས་ཤོམ་སྦེ་བཟོ་དགོ་པ་ཅིན་མི་འདི་ར་སྒྲིང་སྒྲིང་ཅིག་དགོ་པས། ད་ཨ་ནི་འབདཝ་ད་ག་ར་གི་ཁ་ཐུག་ལས་ར་ཐུགས་བཞེད་རྒྱ་ཆེ་ས་ལས་གནང་སྟེ་སྦེ་ང་བཅས་ར་དབང་འདུས་རྫོང་ཁག་ཤར་དར་རྒྱས་ཀྱི་མི་སེར་ག་ར་ལུ་ཕན་ཐོགས་པའི་གི་མི་ཅིག་ར་བཙག་འཐུ་འབད་དེ་སྦེ་བཀའ་དྲིན་བསྐྱང་གནང་ཟེར་ང་ར་ཁ་ཐུག་ལས་མཇུག་ར་ད་ཨ་ནི་ཅིག་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ལེགས་ཤོམ་སྦེ་ར་གཟིགས་འོང་། ད་ལྟོ་གི་ནང་ལུ་འབད་བ་ཅིན་ད་ང་བཅས་ཕར་དབང་འདུས་རྫོང་ཁག་ད་སྲས་ཕུག་རྒེད་འོག་གི་ནང་ལས་ཏེ་དང་འདོད་ཅན་གྱི་མི་ངོམ་ཟླ་བ་ཚེ་རིང་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ནཱ་གིས་གོ་སྐབས་ལེན་ཏེ་གིས་སྦེ་ཏེ་མི་མང་ཡོངས་ལུ་ཏེ་གསལ་ཏོག་ཏོ་སྦེ་ཞུ་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་གི་དང་འདོད་ཅན་གྱི་མི་ངོམ་ཚུ་གིས་ཏེ་ད་ནངས་པ་དང་གནངས་ཚེ་ཞུ་མ་ད་པར་འབད་ཞིན་ན་ཡང་བསྐྱར་ཞུ་དོ། ནངས་པ་གནངས་ཚེ་གོ་སྐབས་ག་དེ་སྦེ་ཕུལ་ཚུགས་ག་ཞུ་ནི་མེད། ཨ་ནི་འབདཝ་ད་ལུ་ད་ལྟོ་གོ་སྐབས་ཕུལ་བའི་གི་ནམ་དུས་ལུ་ཏེ་གོ་སྐབས་ལེན་གནང་ཟེར་ཞུ་ནི་དང་གཅིག་ཁར་འདི་ཁྲིམས་མཐུན་མེན་ཨིན་ཅི་མིན་ཅི་འབད་དགོ་ཟེར་མེན་ཟེར་ཞུ་ནི་ལགས། ཡང་བསྐྱར་དུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས།